ད་རིས་ང་གིས་ནཱ་ལས་མར་སློབ་རིམ་11པ་གི་སུམ་ཅུ་པ་གི་ཐོན་ཚན་དང་པ་འདི་ཏེ་ནཱ་ལས་མར་སློབ་སྟོན་འབད་ནི། ད་རིས་ཀྱི་ཐོན་ཚན་འདི་ནང་ལུ་ཁྱོད་སློབ་ཕྲུག་ཚུ་གིས་ག་ཅི་ཤེས་ཚུགས་ཟེར་བ་ཅིན་དབྱངས་གསལ་གྱི་ངོས་འཛིན་འདི་ལེགས་ཤོམ་སྦེ་ར་ཧ་གོ་ཚུགས་ཟེར་ཞུ་ནི། དེ་ལས་གཉིས་པ་འདི་རྣམ་དབྱེ་བརྒྱད་ག་ཅི་ར་ཨིན་ན་འདི་ཚུ་གི་ངོས་འཛིན་འདི་ལེགས་ཤོམ་སྦེ་ཤེས་ཚུགས་ཟེར་ཞུ་ནི། དེ་ལས་སླར་བསྡུ་དང་ལ་དོན་གྱི་གོ་བ་དེ་ལས་འདི་དང་འབྲེལ་ཏེ་གིས་སྦེ་འདི་ཚུ་གི་དཔེར་བརྗོད་འདི་ཚུ་ཏེ་ཚུལ་མཐུན་སྦེ་ར་རྐྱབ་ཚུགས་ཟེར་ཞུ་ནི། ད་རིས་ཀྱི་ཐོན་ཚན་འདི་ནང་ལུ་དོན་ཚན་གཙོ་བོ་འདི་ར་ག་ཅི་ལུ་གཞི་བཞག་སྟེ་གིས་སྦེ་ཏེ་ང་གིས་སློབ་སྟོན་འབད་ནི་སྨོ་ཟེར་བ་ཅིན་སྦྱར་བྱ་ཡི་གེ་གི་རྣམ་གཞག་བཤད་པ་དང་དེ་ལས་སྦྱོར་ཚུལ་ཚིག་ཕྲད་ཀྱི་འཇུག་པ་ཟེར་ཏེ་དོན་ཚན་འདི་གཉིས་ལུ་གཞི་བཞག་སྟེ་གིས་སྦེ་ཏེ་ནཱ་ལུ་སློབ་སྟོན་ཞུ། འདི་གཉིས་ཀྱི་ནང་ལས་དང་པ་སྦྱར་བྱ་ཡི་གེ་གི་རྣམ་གཞག་བཤད་པ་གི་ནང་ལུ་དབྱངས་གསལ་གྱི་ངོས་འཛིན་སྤྱིར་བསྟན་པ་དང་དེ་ལས་མངོན་རྗེས་ཀྱི་དབྱེ་བ་བྱེ་བྲག་ཏུ་བཤད་པ་ཟེར་འདི་གཉིས། འདི་གཉིས་ཀྱི་ནང་ལས་ད་དང་པ་དབྱངས་གསལ་ངོས་བཟུང་བའི་གི་སྐབས་ལུ་ཡང་དང་པ་དབྱངས་ངོས་བཟུང་བ་གི་ནང་ལུ་འགྱོ་འགྱོ་ཅིག་འབད་བ་ཅིན་རྩ་བ་གི་ནང་ལས་མཁན་པོ་ལེགས་སྦྱར་དབྱངས་ཡིག་ལས། ཏི་ཏི་ཨི་ཨུ་ཨེ་ཨོ་བཞིར། གི་གུ་ཞབས་ཀྱུ་ལ་སོགས་བཞིར། ཟེར་ནས་དབྱངས་བཞི་ངེས་པར་བསྟན་ཟེར་དེ་སྦེ་གསུངས་ཏེ་ཡོད་དོ་བཟུམ་སྦེ་ད་དབྱངས་བཞི་འདི་ག་དེ་སྦེ་ངེས་གཏན་མཛད་ནུག་ཟེར་ཞུ་འགྱོ་ཅིག་འབད་བ་ཅིན་ལེགས་སྦྱར་གྱི་དབྱངས་16ཨིན་པས། ཨ་ནི་ལེགས་སྦྱར་གྱི་དབྱངས་16ཡོད་མི་གི་ནང་ལས་ད་བོད་ཀྱི་སྐད་ཀྱི་འཇུག་པ་དང་བསྟུན་ཏེ་གིས་སྦེ་བོད་ཀྱི་སྐད་ཀྱི་ནང་ལུ་ཉེ་བར་མཁོ་བ་ཡོད་པ། དེ་ལས་ཨ་ལི་གི་དོན་གསལ་ཏོག་ཏོ་སྦེ་སྟོན་ཚུགས་པའི་གི་ཡི་གེ་ཨི་ཨུ་ཨེ་ཨོ་བཞི་ཨིན་པས། ཨ་ནི་བཞི་འདི་བཞིཔོ་འདི་ལོགས་སུ་སྦེ་བསྟན་ཞིནམ་ལས་སྦེ་འདི་གི་མཚོན་བྱ་ཡང་གི་གུ་ཞབས་ཀྱུ་འགྲེང་བུ་ན་རོ་ཟེར་ཏེ་དེ་སྦེ་བཞག་སྟེ་གིས་སྦེ་གསལ་བྱེད་དབྱངས་འདི་བཞི་ལུ་དེ་སྦེ་ངེས་གཏན་མཛད་ནུག་ཟེར་ཞུ་ནི། ད་གཉིས་པ་གསལ་བྱེད་འདི་ག་དེ་སྦེ་ངེས་གཏན་མཛད་གནང་ནུག་ཟེར་བ་ཅིན་རྩ་བ་གི་ནང་ལས་ལེགས་སྦྱར་གྱི་ནི་གསལ་བྱེད་ལས། སྐད་ཀྱི་འཇུག་པ་དང་བསྟུན་ཏེ། མདོར་ནས་ཞིབ་པར་མཛད་ནས་ནི། གསལ་བྱེད་ཀ་སོགས་30ར་བསྟན་ཟེར་དེ་སྦེ་གསུངས་ཏེ་འདུག། གསལ་བྱེད་འདི་ག་དེ་སྦེ་ངེས་གཏན་མཛད་ནུག་ཟེར་ཞུ་འགྱོ་ཅིག་འབད་བ་ཅིན་ལེགས་སྦྱར་གྱི་གསལ་བྱེད་34གི་ནང་ལས་བོད་ཀྱི་སྐད་ཀྱི་འཇུག་པ་དང་བསྟུན་ཏེ་གིས་སྦེ་ད་བོད་ཀྱི་སྐད་ཀྱི་ནང་ལུ་ཉེ་བར་མཁོ་བ་མེད་པའི་གི་ཡི་གེ་ཐུག་པའི་གི་ཡི་གེ་ལྔ། དེ་ལས་ལོག་པའི་གི་ཡི་གེ་ལྔ། དེ་ལས་མཐའ་ཟད་ཀྱི་ཡི་གེ་གཅིག་བསྡོམས་ཏེ་གིས་སྦེ་ཡི་གུ་11འདི་དགོཔ་མེད་པ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་དོར་བ་ཟེར་ཏེ་ཕར་ཕྱིར་བཏང་ནུག་ཟེར་ཞུ་ནི། དེ་ལས་འདི་བཟུམ་སྦེ་ར་ལེགས་སྦྱར་གྱི་གསལ་བྱེད་ཀྱི་ནང་ལུ་མེད་དེ་གིས་འབད་ས་ཅིག་རུང་ཡང་བོད་ཀྱི་སྐད་ཀྱི་འཇུག་པ་དང་བསྟུན་ཏེ་གིས་སྦེ་ད་བོད་ཀྱི་གསལ་བྱེད་ནང་ལུ་དགོཔ་ཡོད་པའི་གི་ཡི་གེ་སྟོད་དུ་ཅ་ཆ་ཇ་གསུམ་དང་དེ་ལས་སྨད་དུ་ཞ་ཟ་འ་དྲུག། འདི་གི་དོན་དུ་ལེགས་སྦྱར་གྱི་དབྱངས་དང་པོ་ཨ་འདི་ད་གསལ་བྱེད་ཀྱི་ནང་ལུ་དགོཔ་ཡོད་པ་ཐོན་སོང་བ་ལས་བརྟེན་ཏེ་གིས་སྦེ་བོད་ཀྱི་གསལ་བྱེད་ཀྱི་ནང་ལུ་ཏེ་ཨ་འདི་དེ་སྦེ་བཙུགས་ནུག་ཟེར་ཞུ་ནི། དེ་སྦེ་བཙུགས་ཏེ་གིས་སྦེ་ད་གསལ་བྱེད་བསྡོམས་ཏེ་གིས་སྦེ་30ཐམ་པ་དེ་ལས་སྡེ་པ་ཕྱེད་དང་བརྒྱད་བཅད་དེ་གིས་སྦེ་དེ་སྦེ་ངེས་གཏན་མཛད་ནུག་ཟེར་ཞུ་ནི། ད་གཉིས་པ་གསལ་བྱེད་30གི་ནང་ལས་བསྟན་པའི་གི་རྗེས་འཇུག་ཡང་འཇུག་དེ་ལས་སྔོན་འཇུག། ད་ཨ་ནི་གསུམ་གྱི་སྐོར་ལས་ཞུ་འགྱོ་ཅིག་འབད་བ་ཅིན་དང་པ་རྗེས་འཇུག་གི་སྐོར་ལས་ཏེ་ནཱ་ལས་མར་ཞུ་གེ། དེ་ཡང་དེ་ལ་དབྱུ་བའི་རྗེས་འཇུག་ནི། ག་ང་ད་ན་བ་མ། ར་ལ་ས་སྟེ་བཅུ་རུ་འདུས་ཟེར། ད་རྗེས་འཇུག་འདི་ག་ཅི་ར་སྨོ་ཟེར་བ་ཅིན་ག་ང་ད་ན་བ་མ་འ་ར་ལ་ས་བཅད་དེ་གིས་སྦེ་ད་ཨ་ནི་བཅུ་ཐམ་འདི་ལུ་རྗེས་འཇུག་ཟེར་སླབ་ཨིན། འདི་ལུ་རྗེས་འཇུག་ཟེར་སླབ་དགོ་པའི་གི་རྒྱུ་མཚན་འདི་ཡང་ཨ་ནི་ཡི་གེ་འདི་ཚུ་མིང་གཞི་གི་ཡི་གེ་འདི་ཚུ་གི་ཏེ་རྗེས་སུ་རྩོད་པ་མེད་པར་སྦེ་འཇུག་ནི་འདི་གིས་འདི་ལུ་རྗེས་འཇུག་ཟེར་སླབ་ཨིན། དེ་ལས་གཉིས་པ་འབད་བ་ཅིན་རྗེས་འཇུག་གི་ནང་ཚན་ཡང་འཇུག་ཨིན། ཡང་འཇུག་གི་ཡི་གུ་འདི་ཏེ་ད་དང་ས་གཉིས་ཨིན་ཟེར་ཞུ་ནི། ད་དང་ས་གཉིས་འདི་ད་རྗེས་འཇུག་གི་མཐའ་མ་ལུ་ག་དེ་སྦེ་འཇུགཔ་ཨིན་ན་ཟེར་བ་ཅིན་ཡང་འཇུག་ད་འདི་གིས་རྗེས་འཇུག་ན་ར་ལ་ཨ་ནི་གསུམ་གྱི་མཐའ་མ་ལུ་འཇུགཔ་ཨིན། དེ་ལས་ཡང་འཇུག་ས་འདི་གིས་འབད་བ་ཅིན་རྗེས་འཇུག་ག་མ་བ་མ་ཨ་ནི་བཞི་གི་མཐའ་མ་ལུ་འཇུགཔ་ཨིན་ཟེར་ཞུ་ནི། འདི་ལུ་ཡང་འཇུག་ཟེར་སླབ་དགོ་པའི་རྒྱུ་མཚན་ག་ཅི་སྨོ་ཟེར་བ་ཅིན་འདི་ཚུ་ཡི་གུ་འདི་ཚུ་ཡི་གེ་འདི་ཚུ་གི་ཏེ་རྗེས་སུ་འཇུག་པ་མ་ཚད་སླར་ཡང་འཇུག་ནི་འདི་གིས་འདི་ལུ་ཡང་འཇུག་ཟེར་སླབ་ཨིན། ད་གསུམ་པ་འདི་འབད་བ་ཅིན་རྗེས་འཇུག་འདི་ཚུ་ནང་ལས་བསྟན་པའི་གི་སྔོན་འཇུག་ལྔ་འདི་ཨིན་པས། སྔོན་འཇུག་ལྔ་འདི་ག་ཅི་ར་སྨོ་ཟེར་བ་ཅིན་ག་ད་བ་མ་འ་ཨ་ནི་ལྔ་པོ་འདི་ལུ་སྔོན་འཇུག་ཟེར་སླབ་ཨིན། ཡང་ན་ཕུལ་ཅན་གྱི་ཡི་གུ་ཟེར་དེ་སྦེ་སླབ་སྲོལ་ཡོད་ཟེར་ཞུ་ནི། འདི་ལུ་སྔོན་འཇུག་ཟེར་སླབ་དགོ་པའི་རྒྱུ་མཚན་ག་ཅི་སྨོ་ཟེར་བ་ཅིན་འདི་ཚུ་འཇུག་འགྲེལ་བཤད་པའི་གི་སྐབས་ལུ་མིང་གཞི་གི་ཡི་གུ་གི་སྔ་མ་ཧེ་མ་འཇུག་ནི་འདི་གིས་འདི་ལུ་སྔོན་འཇུག་ཟེར་སླབ་ཨིན། སྦྱར་བྱ་ཡི་གེ་གི་རྣམ་གཞག་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཧེ་མ་ལས་ར་ལྷབ་ཚར་བའི་གི་དོན་ཚན་ཅིག་འབད་ནི་འདི་གིས་ཏེ་འདི་ནང་ལུ་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཏེ་ག་ཅི་མ་ཞུ། ད་དོན་ཚན་གཉིས་པ་འདི་འབད་བ་ཅིན་སྦྱོར་ཚུལ་ཚིག་ཕྲད་ཀྱི་འཇུག་པ་བཤད་པ། འདི་ནང་ལུ་སྦྱོར་ཚུལ་ཚིག་ཕྲད་བཤད་པའི་གི་སྐབས་ལུ་དང་པ་འདི་རྗེས་འཇུག་ལ་ལྟོས་པའི་གི་ཕྲད་ཨིན་པས། དེ་ལས་ཕྲད་རང་དབང་ཅན་བཤད་པ་ཨིན། དེ་ལས་ཞར་བྱུང་ཟུར་རྒྱན་གྱི་ཉེ་འཁོར་བཤད་པ་ཟེར་འདི་གསུམ་ལུ་གཞི་བཞག་སྟེ་གི་སྦེ་ཡོད་ཟེར་ཞུ་ནི། ད་འདི་གི་ནང་ལས་དང་པ་འདི་ག་ཅི་སྨོ་ཟེར་བ་ཅིན་རྗེས་འཇུག་ལ་ལྟོས་པའི་གི་ཕྲད། རྗེས་འཇུག་ལ་ལྟོས་པའི་གི་ཕྲད་ཟེར་བ་ཅིན་ད་ཕྲད་འདི་ཚུ་གི་ཏེ་འཇུག་པའི་བཤད་པའི་གི་སྐབས་ལུ་ཕྲད་འདི་ཚུ་རྗེས་འཇུག་ལུ་ལྟོས་ཏེ་གི་སྦེ་ཏེ་ཐོབ་པའི་གི་ཕྲད་འདི་ཚུ་ཨིན་ཟེར་ཞུ་ནི། ད་ཨ་ནི་ཕྲད་ག་ཅི་ར་སྨོ་ཟེར་བ་ཅིན་སླར་བསྡུ། དེ་ལས་ལ་དོན། ཨི་དོན། རྒྱན་སྡུད་ལྷག་བཅས་འབྱེད་སྡུད་འབྱུང་ཁུངས་འབད་བའི་སྒྲ་བཅས་ཏེ་གི་སྦེ་ཏེ་རྗེས་འཇུག་ལུ་བལྟས་ཏེ་གི་སྦེ་འགྱོ་དགོ་པའི་གི་ཕྲད་འདི་ཚུ་ཏེ་ཨ་ནི་བརྒྱད་ཨིན་ཟེར་ཞུ་ནི། དེ་བརྒྱད་ཀྱི་ནང་ལས་ད་རེས་ཀྱི་ཐུན་ཚན་གྱི་ནང་ལུ་གཙོ་བོ་འདི་ར་ང་གིས་དང་པམ་སླར་བསྡུ་དང་དེ་ལས་ལ་དོན་གཉིས་ལུ་གཞི་བཞག་སྟེ་གི་སྦེ་ཏེ་ནཱ་ལས་མར་སློབ་སྟེ་ཞུ་ནི། དེ་ནང་ལས་དང་པ་སླར་བསྡུ་འདི་ནང་ལུ་འགྱོ་འགྱོ་ཅིག་འབད་བ་ཅིན་སླར་བསྡུ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་སྨོ་ཟེར་བ་ཅིན་སྐབས་བབ་ཀྱི་བརྗོད་བྱ་གི་དོན་འདི་ནི་སླར་བརྗོད་མ་དགོས་པར་རེ་ཞིག་དེ་ཙམ་གྱིས་མཇུག་བསྡུ་བར་བྱེད་པའི་གི་དོན་བསྟན་པ་ལ་གོཝ་ཨིན། སླར་བསྡུ་ཟེར་མི་འདི་ག་ཅི་སྨོ་ཟེར་བ་ཅིན་སྐབས་ཐོབ་ཅིག་སླབ་དགོ་པའི་གི་བརྗོད་བྱ་གི་དོན་འདི་ལོག་སྟེ་ར་སླབ་མ་དགོ་པར་ཚར་གཅིག་མཇུག་བསྡུ་བའི་གི་དོན་དག་བསྟན་འགྱོ་ཅིག་འབད་བ་ཅིན་ཨ་ནི་ལུ་སླར་བསྡུ་ཟེར་གོ་དགོཔ་ཨིན། སླར་བསྡུ་འདི་ལུ་མིང་གི་རྣམ་གྲངས་ག་ཅི་སླབ་སྨོ་ཟེར་བ་ཅིན་རྫོགས་ཚིག་ཟེར་སླབ་ཨིན་མས། དེ་ལས་ཟླ་སྡུད་ཟེར་དེ་སྦེ་སླབ་ནི་ཡོད་ཟེར་ཞུ་ནི། སླར་བསྡུ་གི་ད་སྦྱོར་ཚུལ་བཤད་པའི་གི་སྐབས་ལུ་སྒྲ་ཡི་སྦྱོར་ཚུལ་དང་དེ་ལས་དོན་གྱི་སྦྱོར་ཚུལ་ཟེར་དེ་སྦེ་འགྱོ་ནི་ཡོད། སྒྲ་ཡི་སྦྱོར་ཚུལ་ཟེར་མི་འདི་ག་ཅི་སྨོ་ཟེར་བ་ཅིན་སྒྲ་ཡི་སྦྱོར་ཚུལ་ཟེར་མི་འདི་ད་ཕྲད་འདི་ཚུ་གི་འཇུག་ཚུལ་བཤད་པའི་གི་སྐབས་ལུ་རྗེས་འཇུག་གི་ཐོབ་ཐང་ག་དེ་སྦེ་ཡོདཔ་ཨིན་ན་ཨ་ནི་བཟུམ་ཅིག་ལུ་སྒྲ་ཡི་སྦྱོར་ཚུལ་ཨིན། དེ་ལས་དོན་གྱི་སྦྱོར་ཚུལ་ཟེར་བ་ཅིན་ད་ཨ་ནི་ཕྲད་འདི་ཚུ་རྗེས་འཇུག་གི་མཐའ་མ་སྦྱར་ཏེ་གི་སྦེ་འཇུག་པའི་གི་སྐབས་ལུ་དོན་དག་ག་ཅི་བསྟན་ནི་གི་དོན་དུ་འཇུགཔ་ཨིན་ན་བསྟན་མི་ཅིག་ལུ་དོན་གྱི་སྦྱོར་ཚུལ་ཟེར་ཧ་གོ་དགོ་ཟེར་ཞུ་ནི། ད་དེ་གི་ནང་ལས་སླར་བསྡུ་གི་སྒྲ་ཡི་སྦྱོར་ཚུལ་འདི་ནང་ལས་མར་ཞུ་འགྱོ་ཅིག་འབད་བ་ཅིན་རྩ་བ་གི་ནང་ལས་གོ་ངོ་དོ་ནོ་བོ་ངོ་རོ་ལོ་སོ་ཏོ་སླར་བསྡུ་སྟེ། རྫོགས་ཚིག་ཟླ་སྡུད་ཅེས་ཀྱང་བྱ། སྒྲ་སྐད་ཏོ་དང་མཐའ་མེའོ། གཞན་རྣམས་མིང་མཐའི་བརྗོད་དོན་བྱ་ཟེར། ད་དེའི་དོན་དག་འདི་ག་ཅི་སྨོ་ཟེར་བ་ཅིན་སླར་བསྡུ་གི་རྐྱེན་འདི་ག་ཅི་ར་སྨོ་ཟེར་བ་ཅིན་གོ་ངོ་དོ་ནོ་བོ་ངོ་རོ་ལོ་སོ་ཏོ་བཅས་ཏེ་གི་སྦེ་11་མས། འདི་11་ལུ་རྫོགས་ཚིག་ཟེར་སླབ་ཨིན་མས། ཟླ་སྡུད་ཟེར་སླབ་ཟེར་ཡོད། ད་ཨ་ནི་འདི་ཚུ་རྗེས་འཇུག་དང་གཅིག་ཁར་ཐོབ་ཐང་འདི་ག་དེ་སྦེ་སྨོ་ཟེར་བ་ཅིན་སྒྲ་སྐད་ཏོ་དང་མཐའ་མེའོ་ཟེར་བ་ཅིན་ད་ཨ་ནི་རྐྱེན་འདི་ཚུ་རྗེས་འཇུག་དང་བསྟུན་ཏེ་གི་སྦེ་ག་དེ་སྦེ་འཇུག་དགོཔ་སྨོ་ཟེར་བ་ཅིན་སྒྲ་མཐའ་གི་མཐའ་མ་ལུ་ཏེ་ཏོ་འདི་སྦྱར་དགོཔ་ཨིན། དེ་ལས་མཐའ་མེ་ཟེར་བ་ཅིན་རྗེས་འཇུག་མེད་པར་འཇུག་པའི་གི་སྐབས་ལུ་འབད་བ་ཅིན་ཏེ་འོ་འདི་སྦྱར་དགོ། དེ་ལས་གཞན་རྣམས་མིང་མཐའི་བརྗོད་དོན་བྱ་ཟེར་བ་ཅིན་གཞན་རྣམས་ཟེར་བ་ཅིན་གོ་ངོ་དོ་ནོ་ལ་སོགས་པ་འདི་ཚུ་ཨིན་མས། ཨ་ནི་འདི་ཚུ་འཇུག་པའི་གི་སྐབས་ལུ་ད་ཁོ་ར་གི་མིང་གི་མཐའ་དང་བསྟུན་ཏེ་གི་སྦེ་ཏེ་དེ་སྦེ་སྦྱར་དགོ་ཟེར་སླབ་པའི་གི་དོན་ཨིན་ཟེར་ཞུ་ནི། ད་དོན་སྦྱོར་བཤད་པ། དོན་སྦྱོར་བཤད་པའི་གི་སྐབས་ལུ་ད་དཔེ་དང་པ་ར་རྗེས་འཇུག་ག་གི་མཐའ་མ་ལུ་གོ་འཇུག་པའི་གི་དཔེ་ཅིག་ཞུ་འགྱོ་ཅིག་འབད་བ་ཅིན་དགའ་བ་སྡུག་གོ། དེ་ལས་ང་གི་མཐའ་མ་ལུ་ངོ་འཇུག་པའི་གི་དཔེ་ཅིག་ཞུ་འགྱོ་ཅིག་འབད་བ་ཅིན་བསམ་པ་བཟང་ངོ་ཟེར། ད་གཞན་མི་དོ་ནོ་འོ་མོ་ཨ་ནི་འདི་ཚུ་མིང་གི་མཐའ་དང་འཇུག་པའི་གི་ཏེ་དཔེ་ཨིན་པ་ལས་བརྟེན་ཏེ་གི་སྦེ་གོང་དུ་བཀོད་པའི་གི་དཔེ་གཉིས་དང་རིགས་འགྲེ་སྟེ་གི་སྦེ་ཏེ་ཧ་གོ་དགོཔ་ཨིན། ད་མཐའ་མེ་གི་མཐའ་མ་ལུ་འོ་འཇུག་པའི་གི་དཔེ་ཅིག་ཞུ་འགྱོ་ཅིག་འབད་བ་ཅིན་མ་བྱིན་པ་ལེན་པ་ནི་ལས་ཀྱི་མཐའ་མའོ་ཟེར་ཏེ་དེ་སྦེ་རྐྱབ་དགོཔ་ཨིན། དེ་ལས་འདི་བཟུམ་སྦེ་ར་སྒྲ་མཐའ་གི་མཐའ་མ་ལུ་ཏོ་ཐོབ་པའི་གི་དཔེ་ཅིག་ཞུ་འགྱོ་ཅིག་འབད་བ་ཅིན་ཡ་རབས་ཅན་ནི་ཧ་ཅང་གི་དཀོན་ཏོ་ཟེར་ཏེ་དེ་སྦེ་འཇུག་དགོ་ཟེར་ཞུ་ནི། ད་སླར་བསྡུ་ཟེར་མི་འདི་ག་ཅི་བཟུམ་ཅིག་ཨིན་ན། དེ་ལས་སླར་བསྡུ་གི་རྐྱེན་ག་ཅི་ར་ཨིན་ན། དེ་ལས་སླར་བསྡུ་གི་དོན་གྱི་སྦྱོར་ཚུལ་ག་དེ་སྦེ་ཤེས་དགོཔ་ཨིན་ན། ཏེ་འདི་ཚུ་ནང་ལས་མར་སློབ་སྟེ་ཞུ་ཚར་ཡི་ཟེར་ཞུ་ནི། ད་དོན་ཚན་གཉིས་པ་ནང་ལུ་འགྱོ་འགྱོ་ཅིག་འབད་བ་ཅིན་དོན་ཚན་གཉིས་པ་འདི་ཏེ་ལ་དོན་བཤད་པ། ལ་དོན་ཨིན་ཟེར་ཞུ་ནི། ལ་དོན་ཟེར་མི་འདི་ད་ག་ཅི་བཟུམ་ཅིག་ལུ་གོ་དགོཔ་སྨོ་ཟེར་བ་ཅིན་རྣམ་དབྱེ་གི་རྐྱེན་སུ་ར་རུ་དུ་བསྟུན་དང་བཅས་ཏེ་གི་སྦེ་ལ་དང་འཇུག་པ་ཕལ་ཆེར་འདྲ་བའི་བདུན་པོ་གི་སྤྱིར་མིང་དུ་ལ་དོན་ཟེར་རོ། ད་ལ་དོན་ཟེར་མི་འདི་ག་ཅི་བཟུམ་ཅིག་ལུ་གོ་དགོཔ་སྨོ་ཟེར་བ་ཅིན་རྣམ་དབྱེ་གི་རྐྱེན་སུ་ར་རུ་དུ་བསྟུན་དང་བཅས་ཏེ་གི་སྦེ་འཇུག་གི་བཤད་པའི་གི་སྐབས་ལུ་འཇུག་པ་འདི་ལ་དང་ཕལ་ཆེར་འདྲ་བ་ལས་བརྟེན་ཏེ་གི་སྦེ་ཏེ་འདི་ལུ་ལ་དོན་ཟེར་སླབ་ཨིན་མས། དེ་གི་དབྱེ་བ་འབད་བ་ཅིན་རྣམ་དབྱེ་ངེས་བཟུང་བ། དེ་ལས་ལ་དོན་གྱི་གྲངས་ངེས་བསྟན་པ། དེའི་འཇུག་ཡུལ་བསྟན་པ། དེ་ལས་དེའི་སྦྱོར་ཚུལ་རྒྱས་པར་བཤད་པ་ཟེར་ཏེ་བཞི་ཡོད་ཟེར་ཞུ་ནི། དེ་བཞི་གི་ནང་ལས་དང་པ་ར་རྣམ་དབྱེ་ངེས་བཟུང་གི་ནང་ལུ་འགྱོ་འགྱོ་ཅིག་འབད་བ་ཅིན་རྣམ་དབྱེ་འདི་ག་ཅི་ར་སྨོ་ཟེར་བ་ཅིན་རྣམ་དབྱེ་དང་པ་འདི་ངོ་བོ་བསྟན་པ་ཨིན། རྣམ་དབྱེ་གཉིས་པ་འདི་ལས་སུ་བྱ་བ་ཨིན། རྣམ་དབྱེ་གསུམ་པ་འདི་བྱེད་སྒྲ་ཨིན། རྣམ་དབྱེ་བཞི་པ་འདི་འབད་བ་ཅིན་དུས་ཆེན་ཨིན། རྣམ་དབྱེ་ལྔ་པ་འབྱུང་ཁུངས། དེ་ལས་རྣམ་དབྱེ་དྲུག་པ་འབྲེལ་སྒྲ། བདུན་པ་གནས་གཞི། དེ་ལས་བརྒྱད་པ་འབོད་སྒྲ་བཅས་ཏེ་གི་སྦེ་ཏེ་རྣམ་དབྱེ་བརྒྱད་ཨིན་ཟེར་ཞུ་ནི། བརྒྱད་ཀྱི་ནང་ལས་དང་པ་འདི་རྣམ་དབྱེ་དང་པ་ངོ་བོ་བསྟན་པ་ཨིན་པས། ངོ་བོ་བསྟན་པ་ཟེར་བའི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་མིང་ཙམ་བསྟན་ལ་ཁྱད་པར་གྱི་ཆོས་གཞན་མི་བསྟན་པ་ཙམ་ལ་གོ། མིང་གི་དོན་དག་ཙམ་ཅིག་མ་གཏོགས་ཅིག་མིང་འདི་དང་འབྲེལ་བའི་གི་བྱེད་ལས་དང་དེ་ལས་ཁྱད་ཆོས་ག་ནི་ཡང་མ་བསྟན་པར་ཏེ་མིང་གི་དོན་ཙམ་ཅིག་བསྟན་ཏེ་གི་སྦེ་འཇུག་མི་ཅིག་ལུ་ངོ་བོ་བསྟན་པ་ཟེར་གོཝ་ཨིན། དཔེ་འབད་བ་ཅིན་ཀ་བ། དེ་ལས་བུམ་པ། རྡོ་རྗེ། ཁྱིམ། ཤིང་། ལྷ་ཟེར་ཨ་ནི་སྦེ་འཇུག་དགོ་ཟེར་ཞུ་ནི། རྣམ་དབྱེ་གཉིས་པ་འདི་འབད་བ་ཅིན་ལས་སུ་བྱ་བ་ཨིན། ལས་སུ་བྱ་བ་ཟེར་མི་འདི་དོན་དག་ག་ཅི་སྨོ་ཟེར་བ་ཅིན་བྱ་བའི་གི་ཡུལ་ལ་བྱ་བ་བྱེད་པ་ཙམ་གྱི་དོན་བསྟན་པ་ལ་གོ། བྱ་བའི་གི་ཡུལ་ཅིག་གཙོ་བོ་བསྟན་ཏེ་གི་སྦེ་བྱ་བའི་གི་ཡུལ་འདི་ལུ་བྱ་བ་ཅིག་འབད་དེ་ཡོད་པའི་གི་དོན་དག་བསྟན་མི་ཅིག་ལུ་རྣམ་དབྱེ་གཉིས་པ་ལས་སུ་བྱ་བ་ཟེར་སླབ་ཨིན། དེ་ལུ་ནང་གསེས་ཀྱི་དབྱེ་བ་འདྲཝ་ཅིག་འབད་བ་ཅིན་ལས་སུ་བྱ་བ་དང་དེ་ཉིད་ཀྱི་སྒྲ་ཟེར་གཉིས་ཨིན་མས། དེ་གི་དཔེ་ཅིག་ཞུ་འདྲཝ་ཅིག་འབད་བ་ཅིན་བྱང་ཕྱོགས་སུ་འགྲོ་ཟེར། བྱང་ཕྱོགས་སུ་འགྲོ་ཟེར་སླབ་པའི་གི་སྐབས་ལུ་དེ་ལས་སུ་བྱ་བ་གི་ནང་ལུ་ག་དེ་སྦེ་ཚུདཔ་སྨོ་ཟེར་བ་ཅིན་ བྱང་ཕྱོགས་ཟེར་མི་འདི་བྱ་བའི་གི་ཡུལ་ཨིན་མས། དེ་ལས་སུ་ཟེར་བ་ཅིན་ད་ལྟོ་ལ་དོན་གྱི་ཕྲད་ཨིན་མས། དེ་ལས་འགྲོ་ཟེར་བ་ཅིན་བྱ་བ་ཨིན་པས་འཇུག་ནི་འདི། ཨ་ནི་འབདཝ་ད་ལུ་བྱ་བའི་གི་ཡུལ་བྱང་ཕྱོགས་ཟེར་བའི་གི་འདི་ནང་ལུ་བྱ་བ་འཇུག་ནི་གི་ལཱ་ཅིག་བསྟན་ཏེ་ཡོད་ནི་འདི་གིས་འདི་བཟུམ་ཅིག་ལུ་རྣམ་དབྱེ་གཉིས་པ་ཟེར་ཧ་གོ་དགོ་ཟེར་ཞུ་ནི། ད་རྣམ་དབྱེ་གསུམ་པ་འདི་འབད་བ་ཅིན་རྣམ་དབྱེ་གསུམ་པ་བྱེད་པ་པོ་ཨིན། རྣམ་དབྱེ་གསུམ་པ་བྱེད་པ་པོ་ཟེར་མི་འདི་བྱེད་པ་གང་ཞིག་གིས་བྱ་བ་གང་ཞིག་བྱེད་པའི་གི་དོན་སྟོན་པ་ལ་གོ་ཟེར། རྣམ་དབྱེ་གསུམ་པ་བྱེད་པ་པོ་ཟེར་མི་འདི་བྱེད་པ་པོ་ག་འབད་རུང་ཅིག་གིས་བྱ་བའི་གི་ལཱ་ཅིག་འབད་དེ་ཡོད་པའི་གི་དོན་དག་སྟོན་མི་ཅིག་ལུ་བྱེད་པ་པོ་ཟེར་སླབ་ཨིན། འདི་ལུ་ནང་གསེས་ཀྱི་དབྱེ་བ་འདྲཝ་ཅིག་འབད་བ་ཅིན་བྱེད་པ་པོ་གཙོ་བོ། དེ་ལས་བྱེད་པ་པོ་ཕལ་པ། དེ་ལས་བྱེད་པ་པོ་རྒྱུ་མཚན་གྱུར་པ་ཟེར་གསུམ་ཨིན། འདི་ཚུ་གི་དཔེར་བརྗོད་བཅས་ཏེ་གི་སྦེ་ཏེ་མ་དོན་ཚན་ཨི་ལྡན་གྱི་དོན་ཚན་འདི་བཤད་པའི་གི་སྐབས་ལུ་ཏེ་ཞུ་ནི་ཨིན་པ་ལས་བརྟེན་ཏེ་གི་སྦེ་ད་ལྟོ་ནཱ་ལུ་སྤྱིར་བཏང་གི་དཔེ་དག་པ་ཅིག་ཞུ་གེ་ཟེར་ཞུ་ནི། དེ་ཡང་དཔེ་འབད་བ་ཅིན་ཚེ་རིང་གིས་བསལ། དེ་ལས་ལག་པས་བྲིས། ཉི་མ་ཤར་བས་མུན་པ་བསལ་ཟེར་ཨ་ནི་བཟུམ་སྦེ་རྐྱབ་དགོ་ཟེར་ཞུ་ནི། རྣམ་དབྱེ་བཞི་པ་འདི་འབད་བ་ཅིན་དགོས་ཆེད་ཨིན་མས། དགོས་ཆེད་ཟེར་མི་འདི་དོན་དག་ག་ཅི་བཟུམ་ཅིག་ལུ་སླབ་སྨོ་ཟེར་བ་ཅིན་བྱ་བའི་གི་ཡུལ་ལ་བྱ་བ་བྱེད་པ་མ་ཚད་བྱ་བའི་གི་ཡུལ་ལམ་འདི་དང་འབྲེལ་བའི་གི་ལས་ལ་ཕན་འདོགས་པའམ་དགོས་པ་གཙོ་བོ་བསྟན་པའི་གི་སྒྲ་ཅིག་ལུ་གོཝ་ཨིན། དོན་དག་ག་ཅི་སྨོ་ཟེར་བ་ཅིན་བྱ་བའི་གི་ཡུལ་ཅིག་ལུ་བྱ་བ་ཅིག་འབད་བའི་གི་སྐབས་ལུ་བྱ་བ་དེ་ལས་བརྟེན་ཏེ་གི་སྦེ་བྱ་བའི་གི་ཡུལ་གཞན་ཅིག་ལུ་ཕན་འདོགས་པ་ཡོད་པའི་གི་དོན་དག་སྟོན་མི་ཅིག་ལུ་རྣམ་དབྱེ་བཞི་པ་དགོས་ཆེད་ཟེར། ཡང་ན་འབདན་བྱ་བ་འདི་དགོས་པ་ག་ཅི་གི་དོན་དུ་འབདཝ་ཨིན་ན་སྟོན་པའི་གི་སྒྲ་ཅིག་ལུ་ཡང་རྣམ་དབྱེ་བཞི་པ་དགོས་ཆེད་ཟེར་གོ་ནི། དཔེ་འབད་བ་ཅིན་མུན་ཁང་དུ་སྒྲོན་མེ་ཐོགས་ཟེར། དེ་ལས་འདི་བཟུམ་སྦེ་ར་ཤིང་དུ་ཆུ་འདྲེན་ཟེར་ད་ལུ། དང་པ་མུན་ཁང་དུ་སྒྲོན་མེ་ཐོགས་ཟེར་སླབ་པའི་སྐབས་ལུ་འདི་རྣམ་དབྱེ་བཞི་པ་དགོས་ཆེད་ནང་ལུ་ག་དེ་སྦེ་ཚུདཔ་སྨོ་ཟེར་བ་ཅིན་ད་ལྟོ་འདི་ནང་ལུ་བྱ་བ་འདི་ག་ཅི་སྨོ་ཟེར་བ་ཅིན་མེ་ཐོགས་པ་མེ་བཏེག་ནི་འདི་ཨིན་ཟེར་ཞུ་ནི། ད་མེ་བཏེག་པའི་གི་བྱ་བ་འདི་ལས་བརྟེན་ཏེ་གི་སྦེ་ཡུལ་གཞན་ག་ཅི་ལུ་ཕན་ཐོགས་སྨོ་ཟེར་བ་ཅིན་མུན་ཁང་གནག་དུང་དུ་སྦེ་ཡོད་མི་འདི་སྐྱ་དུང་དུ་སྦེ་བཟོ་ཚུགས་པའི་གི་ཕན་པ་ཡོད་པ་ལས་བརྟེན་ཏེ་གི་སྦེ་ཨ་ནི་བཟུམ་ཅིག་ལུ་རྣམ་དབྱེ་བཞི་པ་དགོས་ཆེད་ཟེར་སླབ་ཨིན་ཟེར་ཞུ་ནི། རྣམ་དབྱེ་ལྔ་པ་འདི་འབད་བ་ཅིན་འབྱུང་ཁུངས་ཨིན། འབྱུང་ཁུངས་ཟེར་མི་འདི་འབྱུང་ཁུངས་ཡུལ་གང་ལས་དངོས་པོ་གི་ཆོས་གང་ཞིག་འབྱུང་བའི་གི་ཁུངས་བསྟན་པའི་དོན་ལ་གོ། ཡུལ་ག་ཅི་ཨིན་ཏེ་ཡུལ་ག་ཅི་ར་ཨིན་རུང་ཡང་ཡུལ་ཅིག་ལས་དངོས་པོ་གི་ཆོས་ཅིག་འབྱུང་སྟེ་ཡོད་པའི་གི་དོན་དག་སྟོནམ་འདྲཝ་ཅིག་འབད་བ་ཅིན་འདི་ལུ་འབྱུང་ཁུངས་ཟེར་སླབ་ཨིན། དཔེ་འབད་བ་ཅིན་རྒྱ་མཚོ་ནས་ནོར་བུ་དེ་ལས་བ་ལས་འོ་མ་ཟེར། ད་ལྟོ་ང་གིས་ནཱ་ལུ་བཀོད་མི་འདི་སྤྱིར་བཏང་གི་དཔེ་ཨིན་ཟེར་ཞུ་ནི། འདི་གི་དབྱེ་བ་དཔྱད་དེ་གི་སྦེ་འབྱུང་ཁུངས་ཀྱི་དོན་ཚན་འདི་བཤད་པའི་གི་སྐབས་ལུ་ཏེ་ཁ་གསལ་ཏེ་གི་སྦེ་ཞུ་འོང་ཟེར་ཞུ་དོ། དེ་ལས་རྣམ་དབྱེ་དྲུག་པ་འདི་འབད་བ་ཅིན་འབྲེལ་སྒྲ་ཨིན། འབྲེལ་སྒྲ་ཟེར་མི་འདི་དངོས་པོ་རྣམས་ཀྱི་མིང་དོན་ཕན་ཚུན་གཅིག་ཏུ་འབྲེལ་བ་བརྗོད་པའི་སྒྲ་ལ་རྣམ་དབྱེ་དྲུག་པ་འབྲེལ་སྒྲ་ཟེར། ད་འབྲེལ་སྒྲ་ཟེར་མི་འདི་གང་ཟག་དང་དངོས་པོ་ག་ཅི་ར་ཨིན་ཏེ་གི་སྦེ་ཟེར་ཅི་རུང་ཡང་ཕན་ཚུན་གཉིས་ཀྱི་བར་ན་ལུ་འབྲེལ་བ་སྟོནམ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་ཅིག་ལུ་རྣམ་དབྱེ་དྲུག་པ་འབྲེལ་སྒྲ་ཟེར་གོཝ་ཨིན། དཔེ་འབད་བ་ཅིན་དགེ་ལྡན་གྱི་གྲྭ་ཚང་ཉིན་གུང་གི་ལྟོ་ཟེར། ཨ་ནི་བཟུམ་ཅིག་གོ་ནི་ཨིན། རྣམ་དབྱེ་བདུན་པ་འདི་འབད་བ་ཅིན་གནས་གཞི་ཨིན། གནས་གཞི་ཟེར་མི་འདི་ཆོས་གང་ཞིག་ཡུལ་གང་ཞིག་ལ་གནས་པའམ་ཡོད་པའི་གི་དོན་སྟོན་པ་ལ་གོ། རྣམ་དབྱེ་བདུན་པ་གནས་གཞི་ཟེར་མི་འདི་ཆོས་ག་ཅི་ར་ཨིན་ཏེ་གི་སྦེ་ཟེར་ཅི་རུང་ཡང་ཡུལ་ཅིག་ལུ་གནས་པ་ཡང་ན་འབདན་ཡོད་པའི་གི་དོན་དག་སྟོན་མི་ཅིག་ལུ་གནས་གཞི་ཟེར་གོ་ནི། དཔེ་འབད་བ་ཅིན་ཁང་ཐོག་ཏུ་མི། ཡང་ན་སློབ་གྲྭ་ནང་དུ་སློབ་ཕྲུག་ཟེར། ད་ཁང་ཐོག་ཏུ་མི་ཟེར་མི་འདི་རྣམ་དབྱེ་བདུན་པ་གནས་གཞི་གི་ནང་ལུ་ག་དེ་སྦེ་ཚུདཔ་སྨོ་ཟེར་བ་ཅིན་ཁང་འདི་རྟེན་ཨིན། མི་འདི་བརྟེན་པ་ཨིན་པས། རྟེན་ཁང་འདི་ནང་ལུ་བརྟེན་པ་མི་འདི་གནས་ཏེ་ཡོད་པའི་གི་དོན་དག་སྟོན་ནི་འདི་གིས་ཏེ་ཨ་ནི་བཟུམ་ཅིག་ལུ་གནས་གཞི་ཟེར་གོ་དགོ་ཟེར་ཞུ་ནི། རྣམ་དབྱེ་བརྒྱད་པ་འབོད་སྒྲ་འདི་ད་ལྟོ་འདི་ནང་ལུ་བཤད་དེ་མེད། མེད་པའི་གི་རྒྱུ་མཚན་འདི་ཡང་འབོད་སྒྲ་གི་དོན་ཚན་འདི་མར་ལོགས་སུ་སྦེ་ར་ཏེ་སོ་སོ་སྦེ་ཏེ་འཐོན་ནི་ཨིན་པ་ལས་བརྟེན་ཏེ་གི་སྦེ་འདི་ནང་ལུ་མ་ཞུ་ཟེར་ཞུ་དོ། རྣམ་དབྱེ་གི་ངོས་འཛིན་དང་དེ་ལས་དཔེར་བརྗོད་མདོར་བསྡུས་འདི་ཏེ་དེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ནཱ་ལས་མར་གཉིས་པ་མཇུག་སྐུལ་གྱི་ནང་ལུ་ལ་དོན་གྱི་གྲངས་ངེས་བསྟན་པ་གི་ནང་ལུ་རྗེས་འཇུག་ལ་སྟེ་རྣམ་དབྱེ་ཀུན། སུ་ར་རུ་དུ་ན་ལ་དུ། ལ་དོན་རྣམ་པ་བདུན་དུ་འདུས། ལ་དོན་གྱི་གྲངས་ཀུན་ག་ཅི་ར་སྨོ་ཟེར་བ་ཅིན་སུ་ར་རུ་དུ་ན་ལ་དུ་ཨིན་ཟེར་ཞུ་ནི། ད་ཨ་ནི་བདུན་འདི་རྗེས་འཇུག་ལ་བརྟེན་པའི་གི་རྐྱེན་སྦེ་ཡང་འཇུག་པ་མ་ཚད་དེ་ལས་རྣམ་དབྱེ་གི་རྐྱེན་སྦེ་ཡང་ཏེ་འཇུགཔ་ཨིན། གསུམ་པ་དེའི་མཇུག་སྐུལ་བསྟན་པ། ལ་དོན་གྱི་རྐྱེན་འདི་ཚུ་གིས་ག་ཅི་ལུ་ར་འཇུགཔ་སྨོ་ཟེར་བ་ཅིན་རྣམ་དབྱེ་གཉིས་བཞི་བདུན་པ་དང་འདི་ནི་ཚེ་སྐབས་རྣམས་ལ་འཇུག་ཟེར། ལ་དོན་གྱི་རྐྱེན་འདི་ཚུ་གིས་དང་པ་རྣམ་དབྱེ་གཉིས་པ་ལས་སུ་བྱ་བ་ལུ་འཇུགཔ་ཨིན། རྣམ་དབྱེ་བཞི་པ་དགོས་ཆེད་ལུ་འཇུགཔ་ཨིན། རྣམ་དབྱེ་བདུན་པ་བསྟན་གནས་ལུ་འཇུགཔ་ཨིན། དེ་ལས་རྣམ་དབྱེ་གཉིས་པ་དེའི་ནང་གསེས་འདི་ནི་གི་སྒྲ་ལུ་འཇུགཔ་ཨིན། དེ་ལས་རྣམ་དབྱེ་བདུན་པ་གི་ནང་གསེས་ཚེ་སྐབས་བཅད་དེ་གི་སྦེ་ཏེ་མཇུག་གི་ལྔ་ལུ་འཇུགཔ་ཨིན་ཟེར་ཞུ་ནི། ལ་དོན་སྒྲ་ཡི་སྦྱོར་ཚུལ་འདི་འབད་བ་ཅིན་དང་པོ་སྒྲ་ཡི་སྦྱོར་ཚུལ་ནི། ས་སུ་ག་བ་དྲ་ཐ་དུ། ང་ད་ན་མ་ར་ལ་དུ། འ་ད་ཐ་མའི་ར་དང་རུ། རྐང་པ་མི་ཁོམ་ཀོང་གི་ཁེ། ན་ལ་གཉིས་པོ་རྗེས་འཇུག་འཇུག། ཀུན་ལ་བརྩེ་བ་མེད་པར་འཇུག། དཔེར་ན་གནས་སུ་བདག་ཏུ་སོགས། སྦྱོར་ཚུལ་རིམ་བཞིན་ཤེས་པར་བྱ། ད་སྒྲ་ཡི་སྦྱོར་ཚུལ་འདི་ག་དེ་སྦེ་སྨོ་ཟེར་བ་ཅིན་རྗེས་འཇུག་ས་གི་མཐའ་མ་ལུ་སུ་སྦྱར་ནི་དང་རྗེས་འཇུག་ག་བ་དེ་ལས་དྲ་མཐར་ཅན་གྱི་མཐའ་མ་ལུ་ཏེ་ཏུ་འདི་སྦྱར་དགོཔ་ཨིན། དེ་ལས་འདི་བཟུམ་སྦེ་རྗེས་འཇུག་ང་ད་ན་མ་ར་ལ་དྲུག་གི་མཐའ་མ་ལུ་དུ་སྦྱར་ནི། དེ་ལས་འ་ད་ཐ་མའི་གི་རྗེས་སུ་ལུ་ར་དང་རུ་གཉིས་དེ་སྦྱར་དགོཔ་ཨིན། དེ་ལས་ར་དང་རུ་གཉིས་འདི་ཚིག་གི་རྐང་པ་ཁ་སྐོང་དང་དེ་ལས་མི་སྐོང་གི་ཁྱད་པར་ལུ་བལྟ་སྟེ་གི་སྦེ་རྐང་པ་ཁ་སྐོང་དགོཔ་འདྲཝ་ཅིག་འབད་བ་ཅིན་ཏེ་རུ་འདི་སྦྱར་ནི་དང་དེ་ལས་རྐང་པ་ཁ་སྐོང་འདི་མ་དགོཔ་འདྲཝ་ཅིག་འབད་བ་ཅིན་ཏེ་ར་འདི་སྦྱར་དགོཔ་ཨིན། ན་ལ་གཉིས་པོ་རྗེས་འཇུག་བཅུག་ཟེར་བ་ཅིན་ལ་ལྡན་གྱི་རྐྱེན་བདུན་གྱི་ནང་ལས་གཞན་མི་འདི་ཚུ་རྗེས་འཇུག་ལུ་བརྟེན་ཏེ་གི་སྦེ་འགྱོ་བའི་གི་གཞན་དབང་ཅན་གྱི་རྐྱེན་ཨིན། དེ་ལས་ན་དང་ལ་གཉིས་འདི་ཨིནམ་འདྲཝ་ཅིག་འབད་བ་ཅིན་རང་དབང་ཅན་སྦེ་རྗེས་འཇུག་འདི་ཚུ་གི་ཏེ་མཐའ་མ་ལུ་བརྩེགས་པ་མེད་པ་སྦེ་ཏེ་འགྱོ་བཏུབ་ཟེར་ཞུ་ནི། དཔེ་བཀོདཔ་འདྲཝ་ཅིག་འབད་བ་ཅིན་གནས་སུ་ཟེར་མི་འདི་རྗེས་འཇུག་ས་གི་མཐའ་མ་ལུ་སུ་འཇུག་པའི་གི་དཔེར་བརྗོད་ཨིན། བརྡབ་ཏུ་ཟེར་བ་ཅིན་རྗེས་འཇུག་ག་གི་མཐའ་མ་ལུ་ཏེ་ཏུ་འཇུག་པའི་གི་དཔེར་བརྗོད་ཨིན་ཟེར་ཞུ་ནི། ད་སྦྱོར་ཚུལ་རིམ་བཞིན་ཤེས་པར་བྱ་ཟེར་བ་ཅིན་ད་ཨ་ནི་བཟུམ་སྦེ་སྦྱོར་ཚུལ་གྱི་རིམ་པ་འདི་རིམ་པ་བཞིན་དུ་སྦེ་ཏེ་རང་གིས་ཏེ་ག་དེ་སྦེ་འཇུག་པའི་ནང་དཔྱད་དེ་གི་སྦེ་ཏེ་སྦྱར་ཤེས་དགོཔ་ཨིན་ཟེར་ཏེ་ནཱ་ལས་མར་ཞུཝ་ཨིན་ཟེར་ཞུ་ནི། གཉིས་པ་དོན་གྱི་སྦྱོར་ཚུལ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གོང་དུ་ཞུ་ཡི། ལ་ལྡན་གྱི་རྐྱེན་འདི་ཚུ་གིས་འཇུག་གི་ལྔ་ལུ་འཇུགཔ་ཨིན་ཟེར། ད་འཇུག་གི་ལྔ་གི་ནང་ལས་དང་པ་འདི་འབད་བ་ཅིན་རྣམ་དབྱེ་གཉིས་པ་ལས་སུ་བྱ་བ་ལུ་འཇུགཔ་ཨིན། རྣམ་དབྱེ་གཉིས་པ་ལས་སུ་བྱ་བ་ཟེར་མི་འདི་དོན་དག་ག་ཅི་ཨིན་ན་ད་ཅི་གོང་དུ་ཞུ་ཚར་ཡི། ཨ་ནི་འབདཝ་ད་ལུ་ད་ལྟོ་ནཱ་ལུ་རྣམ་དབྱེ་གཉིས་པ་གི་བསྒྲུབ་བྱ་ཅིག་ལུ་གཞི་བཞག་སྟེ་གི་སྦེ་དཔེ་བཀོད་དེ་གི་སྦེ་རྣམ་དབྱེ་གཉིས་པ་དང་ག་དེ་སྦེ་ཚུདཔ་ཨིན་ན་ལ་ལྡན་གྱི་རྐྱེན་འདི་ག་དེ་སྦེ་སྟོནམ་ཨིན་ན་ཨ་ནི་གི་ཐོག་ལུ་སྦེ་ཏེ་ནཱ་ལས་མར་དུམ་གྲ་ཅིག་ཞུ་ནི། དཔེ་འབད་བ་ཅིན་ཡུལ་དུ་འགྲོ། ཡུལ་དུ་འགྲོ་ཟེར་སླབ་པའི་གི་སྐབས་ལུ་དང་པ་ཡུལ་ཟེར་མི་འདི་བྱ་བའི་གི་ཡུལ་ཨིན། དེ་ལས་དུ་ཟེར་མི་འདི་ལ་ལྡན་གྱི་རྐྱེན་ཨིན། དེ་ལས་འགྲོ་ཟེར་བ་ཅིན་བྱ་བ་ཨིན། ད་ལ་ལྡན་གྱི་རྐྱེན་དུ་འདི་བར་དུ་ལག་ལེན་འཐབ་པའི་གི་སྐབས་ལུ་ཡུལ་ཅིག་ལུ་བྱ་བ་ཅིག་འབད་བའི་གི་ཏེ་དོན་དག་སྟོནམ་ཨིན། ཨ་ནི་བཟུམ་ཅིག་ལུ་རྣམ་དབྱེ་གཉིས་པ་ལས་སུ་བྱ་བ་ཟེར། དེ་ལས་གཉིས་པ་འདི་འབད་བ་ཅིན་རྣམ་དབྱེ་བཞི་པ་གོས་ཆེན་ལུ་འཇུགཔ་ཨིན་མས། རྣམ་དབྱེ་བཞི་པ་གོས་ཆེན་གྱི་གོ་བ་འདི་ད་ཅི་གོང་ལུ་ཞུ་ཡི། ད་དཔེ་འབད་བ་ཅིན་བ་ལ་རྩ་སྤྲོད། བ་ལ་རྩ་སྤྲོད་ཟེར་སླབ་པའི་སྐབས་ལུ་བ་འདི་བྱ་བའི་གི་ཡུལ་ཨིན། དེ་ལས་ལ་འདི་འབད་བ་ཅིན་ལ་ལྡན་གྱི་རྐྱེན་ཨིན་མས། དེ་ལས་སྤྲོད་ཟེར་མི་འདི་བྱ་བ་ཨིན། ད་འདི་ལ་ལྡན་གྱི་རྐྱེན་འདི་གིས་རྣམ་དབྱེ་བཞི་པ་ལུ་ག་དེ་སྦེ་འཇུགཔ་སྨོ་ཟེར་བ་ཅིན་ཡུལ་བ་འདི་ལུ་བྱ་བ་རྩ་སྤྲོད་པ་ལས་བརྟེན་ཏེ་གི་སྦེ་བ་འདི་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་གི་དོན་དག་སྟོན་ནི་གི་དོན་ལུ་ལ་ལྡན་གྱི་རྐྱེན་འདི་གིས་ཏེ་འཇུགཔ་ཨིན། གསུམ་པ་འདི་འབད་བ་ཅིན་རྣམ་དབྱེ་བདུན་པ་བསྟན་ནི་ལུ་འཇུགཔ་ཨིན་མས། དཔེ་འབད་བ་ཅིན་ཤིང་ཐོག་ཏུ་བྱ། ཤིང་ཐོག་ཏུ་བྱ་ཟེར་སླབ་པའི་གི་སྐབས་ལུ་ཤིང་འདི་བསྟན་ནི་བྱ་འདི་བསྟན་པ་ཨིན་མས། བསྟན་ཤིང་འདི་ལུ་བསྟན་པ་བྱ་འདི་ཡོད་པའི་གི་དོན་དག་སྟོན་ནི་གི་དོན་ལུ་ལ་ལྡན་གྱི་རྐྱེན་ཏུ་འདི་ལག་ལེན་འཐབ་པའི་སྐབས་ལུ་དོན་དག་འདི་བསྟན་ཚུགསཔ་སྦེ་ཏེ་འགྱོ་ནི་འདི་གིས་ད་ལ་ལྡན་གྱི་རྐྱེན་འདི་གིས་རྣམ་དབྱེ་བདུན་པ་ལུ་ཡང་འཇུགཔ་ཨིན་ཟེར་བའི་གི་དོན་ཨིན། བཞི་པ་འདི་འབད་བ་ཅིན་རྣམ་དབྱེ་གཉིས་པ་གི་ནང་གསེས་ལྡན་ནི་གི་སྒྲ་ལུ་འཇུགཔ་ཨིན། ལྡན་ནི་གི་སྒྲ་ཟེར་མི་འདི་བྱ་བའི་ཡུལ་དང་བྱ་བ་གཉིས་ངོ་བོ་སོ་སོ་འབྱེད་རྒྱུ་མེད་པར་ངོ་བོ་གཅིག་ཨིན་པའི་གི་དོན་དག་སྟོན་མི་ཅིག་ལུ་སླབ་ཨིན། དཔེ་འབད་བ་ཅིན་ཐམས་ཅད་བདུད་རྩིའི་རོ་རུ་གྱུར། སྣང་བ་སེམས་སུ་འཆར། གསལ་དུ་ཕྱིན། ཨ་ནི་བཟུམ་ཅིག་ལུ་ལྡན་ནི་གི་དཔེ་ཟེར་སླབ་ཨིན། དེ་ལས་ལྔ་པ་འདི་འབད་བ་ཅིན་རྣམ་དབྱེ་བདུན་པ་གི་ནང་གསེས་ཚེ་སྐབས་ལུ་འཇུགཔ་ཨིན་པས། ཚེ་སྐབས་ཟེར་བ་ཅིན་དུས་ཚོད་གཙོ་བོ་བསྟན་པའི་གི་སྒྲ་ཅིག་ལུ་གོ་ནི། དཔེ་འབད་བ་ཅིན་སྟོན་ཀའི་དུས་སུ་ལོ་ཏོག་སྨིན། རྟག་ཏུ་ཆོས་བཤད་ཟེར་དུས་ཚོད་གཙོ་བོ་བསྟན་ཏེ་གི་སྦེ་ཡོད་པའི་གི་སྒྲ་ཅིག་ལུ་གོ་ནི། ད་རེས་ཀྱི་ཐུན་ཚན་འདི་ཏེ་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་རེས་ཀྱི་སློབ་སྟོན་འབད་དེ་ཡོད་པའི་གི་དོན་ཚན་འདི་ཚུ་ལུ་གཞི་བཞག་སྟེ་གི་སྦེ་ཏེ་ང་གིས་ནཱ་ལས་མར་བསྐྱར་ཞིབ་བཟུམ་ཅིག་སྦེ་སྦྱོང་ལཱ་ཁག་གཉིས་དེ་ཅིག་བཀོད་དེ་ཡོད། སྦྱོང་ལཱ་དང་པ་འདི་འབད་བ་ཅིན་གཤམ་གསལ་ལ་ལྡན་གྱི་དཔེར་བརྗོད་ཁག་གི་འཇུག་ཡུལ་ངོས་འཛིན། ད་ཅི་གོང་དུ་ང་གིས་ལ་ལྡན་གྱི་འཇུག་ཡུལ་ལྔ་དེ་ཅིག་བཤད་ཡི། ད་ཨ་ནི་འཇུག་ཡུལ་ལྔ་འདི་འཇུག་ཡུལ་ལྔ་ཡོད་མི་འདི་ག་ཅི་གི་གྲངས་སུ་ལུ་ཚུད་ནི་ན། ད་ཨ་ནི་འོག་ལུ་བཀོད་དེ་ཡོད་པའི་གི་དཔེར་བརྗོད་འདི་ཚུ་གི་ནང་ལས་ཏེ་ངོས་འཛིན་འབད་གནང་ཟེར། དང་པ་འདི་འབད་བ་ཅིན་ནོར་ཁང་དུ་འགྲོ། དེབ་ཏུ་ཡོད། ཁ་ཟས་དུག་ཏུ་འགྱུར། ཉིན་གུང་དེབ་ཉོ་རུ་སོང་། རྟ་ལ་རྩྭ་བྱིན། ད་ཨ་ནི་དཔེར་བརྗོད་ལྔ་པོ་འདི་ལ་ལྡན་གྱི་འཇུག་ཡུལ་ལྔ་གི་ནང་ལས་ག་ཅི་ནང་ལུ་ཚུད་ནི་ན་རེ་རེ་བཞིན་དུ་གི་ཏེ་ཟུར་དུ་ཏེ་ལན་འདི་ལོགས་སུ་སྦེ་ཏེ་དེ་སྦེ་བཀོད་གནང་ཟེར་ཞུ་ནི། སྦྱོང་ལཱ་གཉིས་པ་འདི་འབད་བ་ཅིན་ལན་ཐུང་ལྔ་དེ་ཅིག་བཀོད་དེ་ཡོད་ཟེར་ཞུ་ནི། དྲི་བ་དང་པ་འདི་འབད་བ་ཅིན་སླར་བསྡུའི་ཚིག་ཕྲད་རྣམས་ལ་དཔེར་བརྗོད་རེ་བྲིས། སླར་བསྡུ་གི་ཚིག་ཕྲད་ག་དེམ་ཅིག་ཡོདཔ་ཨིན་ན་ད་ཅི་གོང་དུ་ཞུ་ཡི། ཨ་ནི་ཚིག་ཕྲད་རེ་རེ་བཞིན་དུ་ལུ་ཏེ་དཔེར་བརྗོད་རེ་རེ་རྐྱབ་དགོཔ་ཨིན། གཉིས་པ་འདི་འབད་བ་ཅིན་རྣམ་དབྱེ་གསུམ་པ་ལྔ་པ་དྲུག་པ་ཨ་ནི་འདི་ཚུ་ལུ་ཏེ་དཔེར་བརྗོད་གཉིས་རེ་རྐྱབ་དགོཔ་ཨིན། དེ་ལས་གསུམ་པ་འདི་འབད་བ་ཅིན་ལྡན་ནི་དང་ཚེ་སྐབས་གཉིས་ཀྱི་གོ་དོན་དཔེ་དང་བཅས་ཏེ་གི་སྦེ་འབྲི་དགོ། དེ་ལས་བཞི་པ་འདི་འབད་བ་ཅིན་རྣམ་དབྱེ་གཉིས་པ་དང་ཏེ་བཞི་པ་གཉིས་ཀྱི་བར་ན་ལུ་ཁྱད་པར་གཙོ་བོ་འདི་ར་ཏེ་ག་ཅི་ཨིན་པས། ཏེ་ཨ་ནི་འདི་ངོས་འཛིན་འབད་དེ་གི་སྦེ་འབྲི་གནང་། དེ་ལས་ལྔ་པ་འདི་འབད་བ་ཅིན་ཅི་ཞིག་ལ་རྣམ་དབྱེ་དང་པོ་ཟེར་རམ། ད་རྣམ་དབྱེ་དང་པོ་ཟེར་མི་འདི་ག་ཅི་བཟུམ་ཅིག་ཨིན་ན་གོ་དོན་འབྲི་ནི། ད་གོ་དོན་འདི་ཡང་དཔེ་དང་བཅས་ཏེ་གི་སྦེ་ཏེ་དེ་སྦེ་འབྲི་གནང་ཟེར་ཞུ་ནི། ད་རེས་ཀྱི་ཐུན་ཚན་འདི་ད་ཨ་ནེམ་ཅིག་སྦེ་མཇུག་བསྡུ་ནི། ཨ་ནི་འབདཝ་ད་ལུ་ད་རེས་ཀྱི་ཐུན་ཚན་འདི་གཟིགས་གནང་མི་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི།